ཤིང་འབྲས་ཀྱི་རིགས་ག་ཅི་ར་ཨིན་རུང་རྡོག་མ་ཉུང་སུ་བཟོ་ནི་འདི་ཤིང་ཏོག་ལྡུམ་ར་འཛིན་སྐྱོང་གི་ཐབས་ལམ་ཁག་ཆེ་ཏོག་ཏོ་ཅིག་ཨིན། འགོ་ཐོག་དང་པ་ཤིང་འབྲས་ཉུང་སུ་བཟོ་ནི་གི་དུས་ཚོད་འདི་རྡོག་མ་བཏགས་ཞིནམ་ལས་ཤིང་འབྲས་ཀྱི་རྒྱ་ཚད་ཤེལ་རིལ་མར་བོལ་འདྲན་འདྲ་འགྱོཝ་ད་བཟོ་དགོ། ཡང་ན་ཤིང་འབྲས་རང་བཞིན་གྱིས་བུད་ད་ཉུང་སུ་བཟོ་དགོཔ་ཨིན། འགོ་ཐོག་གཉིས་པ་ཤིང་འབྲས་ཀྱི་ཆེ་ཆུང་རྟ་མགོ་བཟུམ་འགྱོཝ་ད་ཉུང་སུ་བཟོ་དགོཔ་གལ་ཆེ། ཏེ་རྡོག་མ་ཉུང་སུ་བཟོཝ་ད་ལུ་ཏེ་རྡོག་མ་ཨ་ནེམ་ཅིག་ནང་ལས་ལེགས་ཤོམ་ག་དེ་འདུག་ག་ཏེ་རྡོ་རིལ་རི་ག་དེ་འདུག་ག་ཏེ་ནད་གཞི་མ་ཕོག་མི་ག་དེ་འདུག་ག་ལེགས་ཤོམ་སྦེ་སེལ་ཞིནམ་ལས་ཞལ་ལག་གཅིག་གུ་ལུ་རྡོག་མ་ཕུད་རྡོག་གཅིག་དང་གཉིས་བཟོ་སྟེ་བཞག་དགོ་ཟེར་ཞུ་ནི་ཨིན། རྡོག་མ་ཉུང་སུ་བཟོཝ་ད་ལུ་རྡོག་མ་བཏགས་ས་གཅིག་ལུ་ཕུད་རྡོག་རེ་རེ་བཟོ་སྦེ་ཞལ་ལག་གཅིག་ལུ་ཕུད་རྡོག་གཉིས་དེ་ཅིག་བཟོ་དགོ་ཟེར་ཞུ་ནི་ཨིན། རྡོག་མ་ཉུང་སུ་བཟོ་དགོ་པའི་ཁེ་ཕན་གྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ཏེ་དང་པ་ར་ཏེ་ས་བཅུད་འཛིན་སྐྱོང་ཐབས་ལམ་ཅིག་ཨིན་ཟེར་ཞུ་ནི་ཨིན། ཏེ་རྡོག་མ་བཏགས་ས་གཅིག་ག་ར་བཞག་པ་ཅིན་ས་གི་བཅུད་ཀྱིས་ལང་མི་ཚུགས་ཟེར་ཞུ་ནི་ཨིན་ལགས། གཉིས་པ་ལོ་འཁོར་བཏགས་ཐངས་འདི་བཀག་ཐབས་འབད་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་དུས་ཅི་རྡོག་མ་བཏགས་ས་གཅིག་ག་ར་བཞགཔ་འདྲཝ་ཅིག་འབད་བ་ཅིན་ས་གི་བཅུད་ཚུ་དུས་ཅི་ར་རྫོགས་ཏེ་སང་ཕོད་རྡོག་མ་བཏགས་ནི་དང་མེ་ཏོག་ཤར་ནི་གི་དོན་ལུ་ས་གི་བཅུད་མ་ལང་པར་ཏེ་ཐོན་ཤུགས་ལུ་ཐོ་ཕོག་འོང་ཟེར་ཞུ་ནི་ཨིན། ཏེ་གསུམ་པ་ལུ་ཤིང་ཁོ་ར་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན། ཏེ་འདི་ཡང་རྡོག་མ་ཉུང་སུ་བཟོ་སྦེ་ཤིང་ཁོ་ར་གིས་འབག་ཐེག་པའི་གི་རྡོག་མ་བཞགཔ་འདྲཝ་ཅིག་འབད་བ་ཅིན་ཏེ་ཤིང་ཁོ་ར་ལོ་ཡུན་ཐག་རིངམོ་སྦེ་སྡོད་ཚུགས་ཟེར་ཞུ་ནི་ཨིན། ཏེ་བཞི་པ་ལུ་རྡོག་མ་ཉུང་སུ་བཟོཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལུ་སྤུས་ཚད་དང་ལྡན་པའི་ཏེ་འབྲས་བུ་ཆེ་ཆུང་སྙོམས་ཏོག་ཏོ་སྦེ་ཐོབ་ཚུགས་ཟེར་ཞུ་ནི་ཨིན།